ད་དེ་བཟུམ་སྦེ་གི་སེམས་འདི་སེམས་ཟེར་མི་འདི་ད་ཡིད་སེམས་ཡིད་བློ་ཟེར་ད་དེ་ཚུ་ང་བཅས་ར་གསལ་ཞིང་རིག་པའི་གི་ཆ་ཅིག་ཨིན་ཟེར། གསལ་ཞིང་རིག་པ་ཟེར་མི་འདི་ད་དཔེར་ན་ང་བཅས་ར་ཡུལ་འདི་མིག་ཤེས་པ་འདི་གིས་ཡུལ་ཤེས་ཚུགས། ཡུལ་གཟུགས་བཟུམ་སྦེ་ཤེས་ཚུགས། རྣ་བའི་ཤེས་པ་འདི་གིས་ཡུལ་སྒྲ་གོ་ཚུགས་ཤེས་ཚུགས། ཨ་ནི་བཟུམ་སྦེ་གི་ཏེ་སེམས་འདི་གསལ་ཞིང་རིག་པའི་གི་ཆ་ཅིག་ཨིན་ཟེར་གསུངས་མས། དེ་དང་བཟུམ་སྦེ་གསལ་ཞིང་རིག་པའི་གི་ཆ་ཅིག་ཏེ་ང་བཅས་ར་ཆ་ཁྱབ་ད་ལྟོ་ཡོད་མི་འདི་ཧེ་མ་འགྱོ་འགྱོཝ་ཨིན་ཟེར། དཔེ་འབད་བ་ཅིན་ང་བཅས་ར་གསལ་ཞིང་རིག་པའི་ཆ་ད་ལྟོ་སེམས་འདི་གི་མནོ་བསམ་བཏང་བལྟཝ་ད་དེ་གསལ་ཏོག་ཏོ་ཅིག་གསལ་ཞིང་རིག་པ་ཅིག་ང་བཅས་ར་དེ་ག་ཅི་འབད་རུང་ཧ་གོ་ཚུགསཔ་ཅིག་གི་སེམས་ཅིག་འདུག་གོ་ཤིག། ད་ཨ་ནི་ག་དེ་ནམ་བྱུང་བྱུངམ་སྨོ་ཟེར་བ་ཅིན་དེ་གི་ཧེ་མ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 ་གི་ལས་བརྟེན་ཏེ་བྱུང་བྱུངམ་ཨིན། ད་ཨ་ནི་ཤེས་པ་སྔ་མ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 ་ཧེ་མ་ཧེ་མ་འགྱོ་བ་ཅིན་ད་རིམ་པ་བཞིན་དུ་མར་ཨ་ལུ་གིས་འབད་སྡོད་པའི་སྐབས་ཨ་ལུ་འདི་མར་ཆུང་ཀུའི་སྒང་ལས་ཨའི་གིས་སྐྱེ་བའི་སྐབས་ཨའི་གི་ཕོཝ་ནང་ལུ་ཡོད་པའི་གི་ཤེས་པ་ཨའི་ཕོཝ་ནང་ལུ་ཡོད་མི་ཤེས་པ་འདི་དྲི་ཟ་གི་ཤེས་པ་ཟེར་ཏེ་བར་དོ་གི་སེམས་ཅན་གྱི་ཤེས་པ་འོང་། ད་ཨ་ནི་བཟུམ་སྦེ་གི་རིག་ཏེ་དེ་བཟུམ་སྦེ་གི་རིག་པ་སྔ་མ་དེ་སྐྱེ་བ་སྔ་མའི་གི་རྟེན་ལས་བརྟེན་ཏེ་ཏེ་འོང་ནི་མ་གཏོགས་གཞན་ཁ་ལས་འོང་བའི་གི་ཁོ་ལུ་རྒྱུ་ཡང་མེད་རྐྱེན་ཡང་མེད། ཨིན་ཅི་མིན་ཅི་ཤེས་པ་ཟེར་མི་སེམས་ཟེར་མི་དེ་ཚེ་སྔ་མ་ལས་བརྟེན་འོང་དགོ། དེ་སྦེ་མེན་པ་ཅིན་འབྱུང་བ་བཞི་གི་ལུས་ཁོ་ན་ལས་བརྟེན་ཏེ་སེམས་སྐྱེཝ་ཨིན་ཟེར། འབྱུང་བ་བཞི་དེ་ས་ཆུ་མེ་རླུང་ལ་སོགས་པ་ལས་བརྟེན་ན་ཡང་ན་རང་གི་འབྱུང་བའི་གི་ལུས་དེ་ལས་བརྟེན་ཏེ་སེམས་དེ་སྐྱེཝ་ཨིན་ཟེར་སླབ་པ་ཅིན་དེ་འབད་བ་ཅིན་ཤི་བའི་གི་ལུས་དེ་ལུ་ཡང་སེམས་ཡོད་ནི་མས། སེམས་སྐྱེ་ནི་གི་རྒྱུ་ནི་ག་ར་ཚང་སོ་ནུག། སེམས་དེ་འབྱུང་བ་ལས་སྐྱེ་ནི་དང་ལུས་ལས་སྐྱེ་ནི་ཨིན་པས། ཤི་བའི་གི་ལུས་དེ་ལུ་ཏེ་སེམས་འདུག། ཏེ་སེམས་ཡོད་ནི་མས་ཟེར་གསུངས་མས། ད་ཨ་ནི་སྦེ་སེམས་ཤི་བའི་ལུས་དེ་ལུ་སེམས་མེད་མི་དེ་ཏེ་ལུས་ད་ཨ་ནི་སེམས་ཀྱི་རྒྱུ་དེ་ལུས་མེན་པ་འབྱུང་བ་བཞི་མེན་པའི་གི་དོན་དག་ཨིན་ཟེར། ད་ལུས་ལུ་སེམས་ཡོད་པར་འགྱུར་བ་དང་ལུས་འཕེལ་འགྲིབ་ཡོད་པའི་སྒང་ལས་ལུས་འཕྲལ་འཕྲལ་སྦོམ་འགྱོ་ནི་དང་ཆུང་ཀུ་འགྱོ་བའི་སྐབས་ལུ་ཡང་ཏེ་ཤེས་པ་དེ་འཕེལ་འགྲིབ་འོང་ནི་མས་ཟེར། ཏེ་ཨ་ནི་བཟུམ་སྦེ་འོང་ནི་གི་སྐྱོན་ཡོད། སེམས་ཀྱི་རྒྱུ་ལས་བརྟེན་ཏེ་སེམས་ཀྱི་ངོ་བོ་དེ་སེམས་ཀྱི་རྒྱུ་ལས་བརྟེན་ཏེ་སེམས་ཀྱི་ངོ་བོ་འགྱུར་བ་ཨིན། སེམས་ཀྱི་རྒྱུ་ལས་བརྟེན་ཏེ་སེམས་སྔ་མ་སྔ་མ་ལས་བརྟེན་ཏེ་ཕྱི་མ་དེ་བྱུང་བ་ཨིན་ཟེར། འབྱུང་བའི་གི་ལུས་ཀྱིས་སྦེ་ཏེ་སེམས་འདི་འཕེལ་འགྲིབ་ཕྲ་མོ་ལྷན་ཅིག་སྐྱེས་པའི་རྐྱེན་ཙམ་ཡང་བྱེད་པ་ཡོད། ཏེ་ང་བཅས་ར་ད་ལྟོ་སེམས་སྐྱེས་པའི་གི་ལྷན་ཅིག་སྐྱེས་པའི་གི་རྐྱེན་ཙམ་དེ་བྱེད་པ་མ་གཏོགས་འདི་རྒྱུ་མེན་ཟེར་གསུངས་མས། རྒྱུ་སེམས་རྐྱེན་ཙམ་བྱེད་པ་ཡོད་ས་ཅི་རུང་དེ་གི་ཉེར་ལེན་ལས་བརྟེན་ཏེ་ཏེ་རྒྱུ་ལས་བརྟེན་ཏེ་ད་ནམ་ཡང་ལུས་ཀྱི་རྒྱུ་ལས་བརྟེན་ཏེ་སེམས་འདི་བྱེད་པ་མི་སྲིད་པ་ཨིན། དེ་སྦེ་འབད་ནི་དེ་གིས་སེམས་མ་ཡིན་པ་ཞིག་སེམས་འགྱུ་ནི་ཅིག་དང་སེམས་མེནམ་ཅིག་སེམས་འགྱུ་ནི་དང་སེམས་དང་སེམས་མ་ཡིན་པ་འགྱུར་བ་འདི་ཏེ་རྩ་ལས་ར་མེད། ག་ཅི་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ར་འབད་བ་ཅིན་མར་ཏེ་ཤིང་ཐོག་བཟུམ་ཅིག་ཨེ་པཱལ་བཟུམ་ཅིག་ག་ལས་འཐོནམ་སྨོ་ཟེར་བ་ཅིན་ཨེ་པཱལ་ཁོ་ར་ལས་འཐོན་དགོ། ད་ཨ་ནི་སེམས་ཨེ་པཱལ་འདི་སྔ་མ་དང་ཕྱི་མ་འདི་འདྲ་དོ་བཟུམ་སྦེ་འདྲ་བ་དང་རྒྱུ་ལས་བྱུང་བ་ཨིན་པ་འདྲ་དོ་བཟུམ་སྦེ་ང་བཅས་ར་གི་སེམས་འདི་ཡང་ཧེ་མ་གི་སེམས་ལས་བརྟེན་ཏེ་བྱུང་དགོ། ད་ཕར་རགས་པ་སྦེ་མནོ་བསམ་བཏང་བ་ཅིན་ད་རེས་ཀྱི་སེམས་འདི་ཁ་ཙ་གི་སེམས་ལས་བྱུང་དགོ། ཁ་ཙ་གི་སེམས་འདི་ཏེ་ཁ་ཉིནམ་གི་སེམས་ལས་ཏེ་རིམ་པ་བཞིན་དུ་སྔ་མ་སྔ་མ་ན་ཧིང་སེམས་སྡོད་ཅི། ཏེ་ཨ་ལུ་ཆུང་ཀུ་སྒང་གི་སེམས་འདི་ད་ལྟོ་ཏེ་ཨ་ལུ་ཆུང་ཀུ་སྒང་གི་འདི་ཕོཝ་ནང་ལས་རིམ་པ་བཞིན་དུ་ཕོཝ་ནང་ཡིན་པའི་སེམས་འདི་ཏེ་ཚེ་སྔ་མ་གི་སེམས་ལས་བརྟེན་ཏེ་བྱུང་བ་ཨིནམ་མ་གཏོགས་དེ་ལས་གཞན་མེད་ཟེར་གསུངས་མས། གཏན་ནས་མེད་ཟེར། དེ་ལ་འགའ་ཞིག་གིས་དེ་འགྱུར་བ་ཡོད་པའི་རྒྱུ་མཚན་དུ་ཕྱི་རོལ་གྱི་དངོས་པོ་འགྱུར་ལྡོག་འགའ་ཞིག་དཔེར་བཀོད་ཟིན་ཀྱང་གཟུགས་མེད་པའི་སེམས་ཀྱི་འགྱུར་ལྡོག་བྱེད་ཚུལ་དང་གཟུགས་ཅན་གྱི་དངོས་པོའི་འགྱུར་ལྡོག་མི་འདྲ། གཟུགས་མེད་ཡིད་བློ་དེ་ནི་དཔེར་ན་ནམ་མཁའ་མ་ཡིན་པ་ཞིག་ནམ་མཁའི་ངོ་བོར་སོང་བ་དང་ ནམ་མཁའ་ཉིད་ནམ་མཁའ་མ་ཡིན་པའི་ངོ་བོར་རྒྱུ་མེད་པ་ལྟ་བུ་ཞིག་འབྱུང་བ་ཡིན་ཟེར། ད་དཔེར་ན་གཟུགས་ཅན་ཟེར་མི་ད་དེ་ང་བཅས་ར་འཇིག་རྟེན་པ་ཚུ་གིས་དེ་སྦེ་ཧ་གོ་མི་ཚུགས་ནི་ཨིན་པས། གཟུགས་ཅན་གྱི་དངོས་པོ་འདི་འགྱུར་ལྡོག་མི་འདྲ་ཟེར་མི་འགྱུར་ལྡོག་བཟུམ་སྦེ་ད་སེམས་འགྱུར་བ་ཉིད་མི་འདྲ། གཟུགས་མེད་ཀྱི་ཡིད་བློ་འདི་དཔེར་ན་དཔེ་འབད་བ་ཅིན་ནམ་མཁའ་མེནམ་ཅིག་ནམ་མཁའི་ངོ་བོ་སྦེ་ནམ་ཡང་མི་འགྱོ་ཟེར་མས། ནམ་མཁའ་འདི་ནམ་མཁའ་ཁོ་ར་མ་གཏོགས་ནམ་མཁའ་འདི་ཡང་ཅིན་ཤིང་ཅིག་ལུ་འགྱུར་ནི་དང་ན་ཧིང་ནམ་མཁའ་ཡི་རྡོ་རྗེ་ཆུ་ལུ་འགྱུར་སོ་ནུག་ཟེར། ནམ་མཁའི་ངོ་བོ་འདི་ནམ་མཁའ་མ་ཡིན་པ་ཅིག་ལུ་འགྱུར་ནི་མེད་ཟེར་མས། ནམ་མཁའ་མ་ཡིན་པ་ཅིག་ནམ་མཁའི་ངོ་བོ་ལུ་འགྱུར་ནི་མེད། ནམ་མཁའ་ཉིད་ནམ་མཁའ་མ་ཡིན་པའི་ངོ་བོར་འགྱུར་བ། ནམ་མཁའི་རང་བཞིན་འདི་ནམ་མཁའ་མ་ཡིན་པའི་གི་ངོ་བོ་གིས་འགྱུར་བ་མེད་པ་བཟུམ་སྦེ་ཨིན་ཟེར་མས། ནམ་མཁའ་མ་ཡིན་ནམ་དོན་དུ་ནམ་མཁའ་འདི་ནམ་མཁའ་མ་ཡིན་པ་ནམ་ཡང་མི་འགྱུར། ནམ་མཁའ་གི་རྒྱུ་འདི་ནམ་མཁའ་མ་གཏོགས་གཞན་ནི་མེད་ཟེར་མས། ད་ལྟོ་ནམ་མཁའ་འདི་སྤྱིར་བཏང་གི་ང་བཅས་ར་རྟག་པ་བཟུམ་སྦེ་ཏེ་བཞག་འོང་ཨིན། ད་ལྟོ་དཔེ་བཟུམ་ཅིག་ཨིན་པས། དེ་སྦེ་འབད་ནི་དེ་གིས་ད་ལྟོའི་གི་གཟུགས་ཅན་གྱི་ལུས་དང་གཟུགས་མེད་པའི་སེམས་ཀྱི་ནང་ལས་ལུས་ཀྱི་ཉེར་ལེན་ལུས་ཀྱི་རྒྱུ་འདི་ཕ་མའི་ཁུ་ཁྲག་ལས་བརྟེན་ནས་བྱས་ཏེ་གྲུབ་པ་ཨིན། སེམས་ཀྱི་ཉེར་ལེན་འདི་ཕ་མའི་གི་སེམས་དེ་ནམ་ཡང་འབདཝ་མེད། རང་གི་སེམས་འདི་ཕ་མ་གིས་སྤྲོད་སྤྲོདཔ་ཕ་མ་གིས་བཟོ་བཟོཝ་ཕ་མའི་རྒྱུ་ལས་བྱུང་བ་ནམ་ཡང་དེ་མེད། ག་ཅི་སྦེ་ཟེར་བ་ཅིན་ཕ་མ་གིས་འདི་སྐྱེད་པའི་གི་ནུས་པ་སྐྱེད་པའི་གི་རྒྱུ་མེད་ཟེར་མས། དཔེར་ན་ཕ་མ་ཤེས་རབ་ཅན་ཤེས་བྱ་རིག་གནས་ལ་ག་དེམ་ཅིག་ངེ་གི་ཨ་པ་འདི་གནམ་མེད་ས་མེད་མཁས་དྲགས་བླམ་ཨ་ནི་བཟུམ་ཅིག་ཨིན་ཟེར་སླབ་ས་ཅི་རུང་ཟེར་མས། བུ་གླེན་ལྐུགས་སྐྱེ་སྲིད་པ་འདི་ཚུ་ཤེས་ཐུབ་པ་ཨིན། དཔེར་ན་བུ་སྐྱེ་བའི་སྒང་ལས་ཨ་པ་འདི་གནམ་མེད་ས་མེད་མཁས་དྲགས། ཨ་པ་འདི་གནམ་མེད་ས་མེད་ཀྱི་ད་ཡང་ན་རྟོགས་ལྡན་གྱི་གང་ཟག་ཅིག་གིས་ཏེ་བུ་འདི་སྐྱེ་བའི་སྒང་ལས་བུ་འདི་ཏེ་ཙག་གི་ཅིག་སྦེ་གླེན་ལྐུགས་ཅིག་སྦེ་སྐྱེ་ནི་ཡོད་ཟེར་མས་ཏེ། ཨ་ནི་བཟུམ་སྦེ་འབད་བའི་སྒང་ལས་ཕ་མའི་གི་ཤེས་པ་ལས་བརྟེན་ཏེ་བུ་བྱུང་བ་མེན། ཕ་མའི་ལུས་སེམས་ཀྱི་ཆ་གང་ཡང་བུའི་གི་ཚེ་འདི་སེམས་ཀྱི་ངོ་བོར་འགྱུར་བ་མེད། ཕ་མའི་སེམས་ཀྱིས་ཡང་བུའི་སེམས་འདི་མི་སྐྱེ། ཕ་མའི་ལུས་ཀྱིས་ཡང་བུའི་ལུས་འདི་མི་སྐྱེ་མེན། ཕ་མའི་གི་ལུས་འདི་ཡང་བུའི་སེམས་འདི་མི་སྐྱེ། ཕ་མའི་གི་སེམས་དང་ལུས་གཉིས་ཆ་ར་བུའི་སེམས་ཀྱི་རྒྱུ་རྩ་ལས་མེན་ཟེར་མས། བུའི་ལུས་འདི་འབད་བ་ཅིན་ཕ་མའི་ལུས་ལས་བརྟེན་ཏེ་བྱུང་བ་མ་གཏོགས་སེམས་འདི་ལུས་ལས་བརྟེན་ཏེ་སྐྱེས་པ་མེན། དེ་སྦེ་འབད་ནི་འདི་གིས་དངོས་པོའི་གི་གནས་ཚུལ་འདི་ངོ་མ་ར་འབད་བ་ཅིན་ཚེ་སྔ་མ་ནས་ཡོང་བའི་སེམས་འདི་སེམས་ཀྱི་ཉེར་ལེན། ད་ལྟའི་ཕ་མའི་ཁུ་ཁྲག་གི་ལུས་འདི་ཉེར་ལེན་བྱས་ཏེ་དེ་གཉིས་ཀྱི་འབྲེལ་བ་འདི་ཚེ་རབས་སྔ་མའི་ལས་ཤིག་གིས་གྲུབ་ནས་ཚེ་འདིར་ལུས་འབྲེལ་གྱི་ལུས་སེམས་ཀྱི་འབྲེལ་བ་གྲུབ་པ་རེད་ཟེར་གསུངས་མས། གྲུབ་པ་ཡིན་ཟེར། ད་དཔེར་ན་ང་བཅས་ར་གི་སྐྱེ་བ་སྔ་མ་ལས་འོང་བའི་གི་སེམས་འདི་གིས་སྦེ་སྐྱེ་བ་སྔ་མའི་གི་སེམས་འདི་གིས་སྦེ་ད་ལྟའི་གི་སེམས་ཀྱི་རྒྱུ་བྱས་པ་ཨིན་ཟེར། ད་ལྟའི་ཕ་མའི་ཁུ་ཁྲག་གི་ཁུ་བ་དང་ཁྲག་གཉིས་ཀྱིས་ལུས་ཀྱི་རྒྱུ་བྱས་པ་ཨིན་ཟེར་མས། ཨ་ནི་གཉིས་ཀྱི་འབྲེལ་བ་ལས་བརྟེན་ཏེ་སྔ་མའི་གི་སེམས་འདི་དང་ད་ལྟའི་གི་ཁུ་ཁྲག་གཉིས་པོའི་རྒྱུ་བྱས་ཏེ་སྦེ་དེ་གཉིས་ཀྱི་འབྲེལ་བ་ལས་བརྟེན་ཏེ་ཚེ་རབས་སྔ་མའི་གི་ལས་ཅིག་གིས་སྦེ་ཏེ་ཨ་ནི་གཅིག་ཁར་གྲུབ་སྟེ་སྦེ་འོང་མི་སྒང་ལས་ཚེ་འདི་གི་ལུས་སེམས་ཀྱི་འབྲེལ་བ་འདི་གྲུབ་སྟེ་འོང་པས་ཟེར་མས། དེ་སྦེ་འབད་ནི་འདི་གིས་དེའི་དབང་གིས་སྦེ་བྱིས་པ་སྐྱེས་མ་ཐག་ཏུ་ང་བཅས་ར་ཨ་ལུ་ཚུ་མར་སྐྱེཝ་ཅིག་ད་དེ་ལས་བུ་ཆུང་འདི་ཚུ་བ་ཡི་བུ་ཆུང་འདི་ཚུ་ཏེ་སྐྱེཝ་ཅིག་ཧེ་མ་སྔར་སྐྱེ་བ་གཞན་དུ་ཟས་ཟ་ཆགས་སྡང་ལ་སོགས་པའི་གི་གོམས་འདྲིས་ཡོད་པའི་གི་སྟོབས་ཀྱིས་སྐྱེས་མ་ཐག་ནས་ཟེར་མས། ད་དེ་སྐྱེཝ་ཅིག་ག་གིས་ཡང་བསྟེན་མ་དགོ་པར་བུ་ཆུང་གིས་ཨོམ་འཐུང་ཤེས། དེ་བཟུམ་སྦེ་ཨ་ལུ་གིས་ཕྲང་ཕྲང་ཨོམ་འཐུང་། ཨའི་གིས་བསྟེན་ཏེ་མེད་ག་གིས་བསྟེན་ཏེ་མེད་པར་ཕྲང་ཕྲང་ཨོམ་འཐུང་ཤེས། ཟས་ཟ་ཤེས། ཆགས་སྡང་ལ་སོགས་པའི་གོམས་པའི་སྟོབས་ཀྱིས་སྐྱེས་མ་ཐག་ཏུ་ཟས་ཟ་བ་དང་ཏེ་མ་ཡི་གི་ནུ་འཐུང་བ་ལ་སོགས་པ་ཏེ་ག་གིས་ཡང་ལྷབ་མ་དགོ་པར་དེ་བཟུམ་སྦེ་ཤེས་མི་དེ་ཏེ་སེམས་ཀྱི་སྟེང་ལུ་སྔ་མའི་བག་ཆགས་ཅིག་ཡོད་པའི་གི་རྐྱེན་ལས་བརྟེན་ཏེ་ཨིན་ཟེར་ཏེ་གསུངས་མས། དེ་ཡང་སློབ་དཔོན་མ་ཏི་ཙི་ཏྲ། བློ་ཡི་ནུས་སྟོབས་གསལ་བ་མེད་པ་དང་། དབང་པོ་རྣམས་ཀྱང་བླུན་པོའི་རང་བཞིན་ཅན། བཙས་མ་ཐག་ཏུ་སུས་ཀྱང་མ་བསྟེན་པ། ཁ་ཟས་ཟ་བར་རྩེ་བར་བྱེད་པ་དང་། ནུ་ཞོ་འཐུང་བ་རྩེ་བར་བྱེད་པ་ཡང་། དེ་དག་ཚེ་རབས་གཞན་ལ་གོམས་པའི་མཐུས་ཟེར། ཏེ་ད་ཅི་ཞུ་དོ་བཟུམ་སྦེ་ར་ཏེ་ང་བཅས་ར་ཨ་ལུ་གིས་ཨོམ་འཐུང་ཤེསཔ། བུ་ཆུ་འདི་གིས་ཨོམ་འཐུང་ཤེསཔ་རྩྭ་ཟ་ཤེསཔ། ཏེ་ངུ་ཤེསཔ་རྩིགཔ་ཟ་ཤེསཔ་ག་གིས་ཡང་བསྟེན་མ་བཏུབ་པར། མ་བསྟེན་ན་ཡང་ཏེ་རང་བཞིན་གྱིས་འདོད་ཆགས་ཞེ་སྡང་གཏི་མུག་ལ་སོགས་པ་རང་བཞིན་གྱིས་སྐྱེ་འོང་མི་འདི་ཚེ་རབས་སྔ་མའི་གི་གོམས་འདྲིས་ལས་བརྟེན་ཏེ་བྱུང་བ་ཨིན་ཟེར་ཏེ་གསུངས་མས། སྐྱེ་བ་སྔ་ཕྱི་མངོན་སུམ་གྱིས་མ་མཐོང་བས་མེད་བསམ་པ་མི་རུང་སྟེ་ཟེར་མི་དེ། སྐྱེ་བ་སྔ་མ་ཨིན་རུང་འདྲ། སྐྱེ་བ་ཕྱི་མ་ཨིན་རུང་སྦེ་སྐྱེ་བ་སྔ་མ་འདི་མེདཔ་འདྲས་མེན་ན་ང་གིས་མིག་གིས་མི་མཐོང་པས། སྐྱེ་བ་ཕྱི་མ་ཟེར་མི་འདི་མེདཔ་འདྲས་མེན་ན་ང་གིས་མིག་གིས་མི་མཐོང་པས་ཟེར་ཏེ་མནོ་བསམ་བཏང་བ་འདི་དེ་མི་རུང་ཟེར་མས། རང་གིས་མ་མཐོང་བ་ཙམ་གྱིས་མེད་པ་མིན་ཟེར་མི་དེ། རང་གིས་མ་མཐོང་མིག་གིས་མ་མཐོང་བའི་གི་ཏེ་དངོས་པོ་ལེ་ཤ་ཡོད། དཔེར་ན་རང་གིས་ནཱ་ལས་མར་བལྟ་བའི་སྒང་ལས་ས་འོག་གི་གཏེར་གྱི་བུམ་པ་ལ་སོགས་པ་རང་གིས་ཡོད་དེ་ར་འབད་རུང་མི་མཐོང་། རང་གིས་མ་མཐོང་ཙམ་ཅིག་གིས་མེད་ཟེར་ཏེ་ཨ་ནི་བཟུམ་སྦེ་གི་བཞག་མི་ཚུགས་གསུངས་མས། དུས་རབས་སྔ་མའི་མེས་པོ་དག་གིས་མཐོང་ཐོས་མ་བྱུང་བའི་རིགས་གསར་གྱི་རྫས་འཕྲུལ་གྱི་ཕྱི་ནང་གི་གནས་ཚུལ་མང་པོ་ཞིག་གསར་དུ་མཐོང་ཐོས་འབྱུང་བ་བཞིན་པ་འདི་ཤེས་ཐུབ་ཟེར་མས། དཔེར་ན་ང་བཅས་ར་ཧེ་མ་གི་དང་ཕུ་གི་ཨ་རྒས་ཨང་རྒས་འདི་ཚུ་གིས་ཏེ་ད་རེས་ནངས་པ་གི་ཕོན་མོ་བཱའིལ་ལོ་བི་ཇི་ལི་ལོ་གནམ་གྲུ་ལོ་ག་རི་ལོ་ཟེར་མི་ཚུ་ཁོང་ཆ་ཁྱབ་ཀྱིས་ནམ་ཡང་མ་མཐོང་། མ་མཐོང་སྟེ་འབད་རུང་མེད་ཟེར་སླབ་མི་ཚུགས་པར་ད་རེས་ནངས་པ་གི་རྫས་ཨ་ནི་བཟུམ་མའི་གི་འཕྲུལ་ཆས་ཨ་ནི་བཟུམ་མའི་གི་ལེ་ཤ་ཅིག་ང་བཅས་ར་མཐོང་འོང་མི་ཨིན། ད་ཨ་ནི་སྦེ་འབདཝ་ད་མེད་ཟེར་སླབ་མི་རང་གིས་མ་མཐོང་བ་ཙམ་ཅིག་གིས་མེད་ཟེར་སླབ་མི་བཏུབ། ཏེ་ང་བཅས་ར་དང་ཕུ་གི་ཏེ་ཕམ་རྒན་རབས་ཚུ་གིས་འདི་མ་མཐོང་ན་ཡང་ཏེ་འཕྲུལ་ཆས་དང་འཕྲུལ་རིག་དང་ཚན་རིག་ལ་སོགས་པ་མེད་ཟེར་སླབ་ཚུགས་ག། ཨ་ནི་བཟུམ་སྦེ་གི་ཚེ་སྔ་མ་འདི་ཡང་ཕྱི་མ་འབད་རུང་སྔ་མ་འབད་རུང་རང་གིས་མ་མཐོང་བ་ཙམ་གྱིས་མེད་ཟེར་ཏེ་བཞག་མ་ཚུགསཔ་ཨིན་ཟེར་ཏེ་གསུངས་དོ་བཟུམ་གསུངས་མས་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ག་ར་ཚེ་སྔ་མ་ཟེར་མི་འདི་ཏེ་ཡོད་པ་ཐག་ཆོད་ཨིན། ཕྱི་མ་ཟེར་མི་འདི་ཡོད་པ་ཐག་ཆོད་ཨིན། ཏེ་ཚེ་སྔ་ཕྱི་གཉིས་ཀ་ཡོད་ནི་འདི་གིས་དེ་ལས་བརྟེན་ཏེ་ལས་རྒྱུ་འབྲས་ཟེར་མི་འདི་ཡང་ཡོདཔ་ཨིན་ཟེར་ཏེ་ཞུ་ནི། ད་འདི་བཟུམ་སྦེ་ཏེ་ཚེ་སྔ་མ་དང་ཕྱི་མ་ཟེར་མི་འདི་ཡང་དམ་པའི་ཆོས་ཀྱི་སྒོ་ལས་སྦེ་མནོ་བསམ་བཏང་པ་ཅིན་ཟེར་མས། དམ་པའི་ཆོས་ཀྱི་སྒོ་ལས་སྦེ་མནོ་བསམ་བཏང་པ་ཅིན་དཔེར་ན་ང་བཅས་ར་སྒོམ་རྐྱབ་སྟེ་སྦེ་སྒོམ་རྐྱབ་སྟེ་སྦེ་སྒོམ་པའི་སྟོབས་ཀྱིས་སྦེ་ལ་ལུ་ཅིག་ཏིང་ངེ་འཛིན་མཐོན་པོ་ལུ་རྟོགས་པ་མཐོན་པོ་ལུ་ལྷོད་མི་ཡོད། ཚེ་ད་རེས་ལ་ལུ་ཅིག་གིས་ག་དེམ་ཅིག་སྒོམ་ས་ཅིག་རུང་མ་ལྷོད་མི་ཡོད། དེ་ཚུ་ག་ཅི་སྨོ་ཟེར་བ་ཅིན་ཚེ་སྔ་མ་གི་བག་ཆགས་ཨིན་ཟེར། ཏེ་ཚེ་སྔ་མ་སྒོམ་ནི་ཡོད་ནི་འདི་གིས་ལ་ལུ་ཅིག་གིས་དཔེར་ན་ང་བཅས་ར་སྒོམ་པ་མ་ཚད་དཔེ་ཆ་ཅིག་སྦེ་མནོ་བསམ་བཏང་ས་ཅིག་རུང་ལ་ལུ་ཅིག་རིག་པ་འདུག་ལོ། ལ་ལུ་ཅིག་རིག་པ་མིན་འདུག་ལོ་ཟེར་ཏེ་ལེ་ཤ་ཅིག་སེམས་ཀྱི་ཐོག་ལུ། ད་ཨ་ནི་འབདཝ་ད་ལ་ལུ་ཅིག་གིས་ག་ཅི་འབད་རུང་ཤེས། ག་ཅི་འབད་རུང་ཧ་གོ་ཚུགས། སེམས་གསལ་དྲགས་ཏེ་ཡོད། ལ་ལུ་ཅིག་གིས་ཏེ་མནོ་བསམ་བཏང་མ་ཚུགས། སེམས་གསལ་དྲགས་ཟེར་མི་འདི་མ་པ་ལས་མེད། ག་ཅི་འདི་ཅིག་ཡང་ཧ་མ་གོ་མི་གི་མི་ཡང་ལེ་ཤ་ཅིག་ཡོད། ཨ་ནི་ཚུ་ག་ར་སྐྱེ་བ་སྔ་ཕྱི་ཡོད་པའི་གི་དོན་ཨིན་ཟེར་གསུངས་མས། ཏེ་དེ་སྦེ་མེན་པ་ཅིན་ཟེར་མས། འདི་མེན་ཡང་སྔ་མའི་བག་ཆགས་ཀྱིས་སྐྱེ་བ་སྔ་མའི་གནས་ཚུལ་དྲན་པའི་མི་མང་པོ་ཡོད་ཟེར་གསུངས་པས། ཏེ་སྐྱེ་བ་སྔ་མའི་གི་བག་ཆགས་ཀྱི་སྟོབས་ལས་ཀྱིས་འབད་བ་ད་རེས་དྲན་པའི་གི་ཏེ་ཧེ་མ་ཡང་ཏེ་ལེ་ཤ་བྱུང་ཡི། ད་རེས་ནངས་པ་འབད་རུང་ལ་ལུ་ཅིག་གིས་ཧེ་མ་གི་བག་ཆགས་དྲན་ཏེ་ང་བཅས་ར་སྤྲུལ་པའི་སྐུ་ལ་སོགས་པ་སྤྲུལ་སྐུ་ཚུ་བྱོན། ཏེ་ཧེ་མ་གི་བག་ཆགས་ང་བཅས་ར་ཅ་ལ་འདི་ཚུ་ངོས་འཛིན་འབད་འབད་མི་ཡང་ལེ་ཤ་ཅིག་ཡོད། ཏེ་ང་ར་རྒྱ་གར་ནང་ལུ་ཡང་མཁས་པ་ལེ་ཤ་ཅིག་གིས་ཏེ་རྒྱང་འཕེན་པ་ལུ་རྩོད། དེ་ལུ་སྐྱེ་བ་སྔ་ཕྱི་ཡོད་པ་མངོན་སུམ་དུ་ཏེ་ཤེས་ནི་གི་དོན་ལུ་རྒྱལ་པོ་དཔང་པོ་བཙུགས་ཏེ་སྦེ་ཏེ་ཁོ་ར་ཤི་སྟེ་སྦེ་ད་རུང་སྐྱེ་བ་སློབ་དཔོན་ཙནྡྲ་གོ་མི་གི་ཨིན་པའི་གི་ལོ་རྒྱུས། ཏེ་དེ་སྐྱེ་བ་ལོག་སྟེ་སྐྱེ་བ་ལེན། ཏེ་ཁོ་ཨ་ནི་ཨིན་ཟེར་ཏེ་སྐྱེ་བ་ལེན། བོད་ལུ་ཡང་རང་གི་སྐྱེ་བ་དྲན་ནི་སྦེ་དེ་གི་མི་དང་ཡོ་བྱད་དཔེར་ན་ང་བཅས་ད་ཅི་ཞུ་དོ་བཟུམ་སྦེ་བླམ་འདི་ཚུ་གི་གྲིབ་རྡོ་རྗེ་འདི་ཚུ་རང་གི་ཅ་ལ་འདི་ཚུ་ངོ་ཤེས། ཏེ་མི་རྣམས་ལ་ལུ་ཅིག་གིས་ངེ་གི་ཁྱིམ་ཨ་ནི་ངེའི་བུ་ཨ་ནི་བུམོ་ཨ་ནི་ཨིན་ཟེར་སླབ་མི་ཡང་ལེ་ཤ་ཡོད། འདི་ཚུ་ག་ར་སྐྱེ་བ་སྔ་མ་ཡོད་པའི་གི་ལོ་རྒྱུས་ཨིན་ཟེར་གསུངས་མས། སྐྱེ་བ་སྔ་མའི་གནས་ཚུལ་བརྗེད་པ་ལ་སོགས་པ་དུ་མ་འདི་ཡོད་ཟེར། དེ་སྦེ་འབད་ནི་གིས་ང་བཅས་ར་ཆ་ཁྱབ་སྐྱེ་བ་ཕྱི་མ་ངེས་པར་ཡོད་པ། སྐྱེ་བ་ཕྱི་མ་ཟེར་མི་འདི་དེ་རེ་བ་རེ་ཡོདཔ་ཨིན། དེ་གི་དོན་ཅིག་ཏེ་སྐྱེ་བ་ཕྱི་མ་ལུ་ཕན་ཐོགས་པའི་གི་དོན་དག་ཅིག་ཏེ་ཐད་རི་བ་རི་སྒྲུབ་དགོ་ཟེར་ཏེ་ང་བཅས་ར་ཆ་ཁྱབ་མནོ་བསམ་ཨ་ནི་སྦེ་བཏང་དགོ་ཟེར་གསུངས། དེ་སྦེ་གི་སྒྲུབ་ས་འདི་ཁར་བློ་བཟང་པོའི་རྒྱུན་གོམས་པ་ཅིན་ཟེར་མས། ནམ་ར་འབད་རུང་རང་གི་སེམས་བཟང་པོ་སེམས་འདི་བཟང་པོ་ཅིག་གི་རྒྱུན་འདི་གོམས་ཏེ་ཡར་སོང་པ་ཅིན་ཏེ་སྐྱོན་འདི་རང་བཞིན་གྱིས་ཉེས་པ་འདི་རང་བཞིན་གྱིས་སྡུག་བསྔལ་འདི་རང་བཞིན་གྱིས་ཉོན་མོངས་པ་འདི་རང་བཞིན་གྱིས་སེལ་འགྱོ། ཡོན་ཏན་ཀུན་ལྡན་ཞིང་ཡོན་ཏན་རང་བཞིན་གྱིས་ཏེ་ག་ཅི་ར་འབད་རུང་ཡོན་ཏན་ལྡན་པ་ཅིག་ཏེ་ད་ཨ་ནི་འབྱུང་སྟེ་འོང་། ཨ་ནི་གི་ཐབས་ལུ་ཏེ་ག་འབྱུང་མི་གི་རྒྱུ་ག་ཅི་ཨིན་ན་ཨ་ནི་གི་ཐབས་ལུ་ང་བཅས་ར་ཆ་ཁྱབ་བརྩོན་འགྲུས་བསྐྱེད་དེ་སྦེ་སྒྲུབ་དགོ་པས་ཟེར་གསུངས་མས། དེ་འབྱུང་བའི་ཐབས་དེ་ཡང་སྐྱེ་བ་སྔ་ཕྱི་བསྟུན་ནས་ལམ་བཟང་པོ་གོམས་པར་བྱེད་པ། དེ་འབྱུང་བའི་ཐབས་འབད་རུང་ཏེ་སྐྱེ་བ་སྔ་ཕྱི་སྐྱེ་བ་སྔ་མ་འདུག་ཕྱི་མ་འདུག་མནོ་སྟེ་ཨ་ནི་གི་རྒྱུན་དང་མཐུད་དེ་སྦེ་རྒྱུན་མཐུད་དེ་སྦེ་ལམ་བཟང་པོ་ལུ་གོམས་ཏེ་ག་ཅི་འབད་རུང་བསམ་པ་བཟང་པོ་ཏེ་ག་ཅི་འབད་རུང་དད་པ་ག་ཅི་འབད་རུང་བྱང་ཆུབ་ཀྱི་སེམས་བྱམས་པ་དང་སྙིང་རྗེ་བྱང་ལ་སོགས་པ་ཐམས་ཅད་རང་གི་རྒྱུད་ལུ་གོམས་ཏེ་སྦེ་ཏེ་འབད་དགོ་ཟེར། ཡང་ན་ཐབས་ཟབ་མོ་ཞིག་ལུ་བརྟེན་ཏེ་སྦེ་ཚེ་འདི་རང་ལུ་འཁོར་བ་གི་སྐྱེ་འཆི་བྱ་མི་དགོས་པའི་གི་འཁོར་བའི་གི་རྒྱུན་བཅད་ནུས་པ་ཞིག་ཏེ་འཁོར་བའི་རྒྱུན་ནམ་ར་འབད་རུང་འཁོར་བ་ནང་ལུ་ལོག་མ་དགོ་པའི་གི་ཐབས་ཏེ་དམ་པའི་ཆོས་ཡང་དག་པ་ཅིག་སྒྲུབ་སྟེ་སྦེ་འཁོར་བའི་སྡུག་བསྔལ་ཏེ་མིང་ཙམ་ཡང་མྱོང་མ་དགོ་པའི་གི་ཐབས་ཡོད། ཨ་ནི་ལུ་ང་བཅས་ར་ཆ་ཁྱབ་ག་དེ་དྲག་དྲག་བརྩོན་འགྲུས་བསྐྱེད་དེ་སྦེ་སྒྲུབ་པའི་གི་ཏེ་ལམ་འདི་དམ་པའི་ཆོས་འབད་ནི་འདི་གིས་ད་འདི་ལུ་ཏེ་ག་དེ་དྲག་དྲག་བརྩོན་འགྲུས་བསྐྱེད་དེ་སྒྲུབ་དགོ་ཟེར་ཏེ་གསུངས་ཨིན།